ཆོས་འབད་ནི་སྦེ་རྫོང་ཁ་རྫོང་པ་ཁྱོད་ཨིན་མེན་ན་ཟེརཝ་ད་ལུ་ཨིན་མས། ཨ་ཁུ་གིས་ཨིན་མས་ཨིན་མས། ད་ཚོ་ང་གིས་བརྗེད་སོ་ནུག། ཏེ་ད་སྐྱེཝ་ང་འགྱོ་རུང་དྲནམ་ཁྱོད་ཧ་ཨིན་མས་ཨིན་མས། ད་འབདན་ཨིན། ད་ཆོས་འབད་བ་ཅིན་ལེགས་ཤོམ་ཨིན་མས་ཟེར། ད་ཨ་ནཱ་ལས་སྦེ་ཏེ་ད་བཀའ་གདམས་ཀྱི་ཆོས་སྒོ་ལུ་ཞུགས་ཏེ་གི་སྦེ་ཏེ་ད་བཀའ་གདམས་ཀྱི་དགེ་བཤེས་རྒྱ་ལྕགས་རི་བ་ཟེར་མི་འདི་གི་ཞབས་ས་ལུ་བཅར། དེ་ལས་ཏེ་བཀའ་གདམས་ཀྱི་བླམ་ལེ་ཤ་བསྟེན་ནུག་རུང་བཀའ་གདམས་ཀྱི་ཆོས་སྐོར་འདི་ཚུ་ཏེ་དགུང་ལོ་42ནང་ཅིག་ཚུན་ཚོད་ནང་འཁོད་ལུ་བཀའ་གདམས་ཀྱི་ཆོས་འབད་བཞུགས། བཀའ་གདམས་ནང་ལུ་གནམ་མེད་ས་མེད་ཀྱི་མཁས་པ་ཐལ། ད་ཨ་ནི་སྦེ་ཉམས་ལེན་འབད། ད་ཨ་ནི་སྦེ་ར་ཏེ་བཞུགས་བཞུགས་པ་ར་ཏེ་ཚར་གཅིག་འབདཝ་ད་ལུ་ཏེ་ཚེ་སྔོན་མ་གི་ཏེ་ང་བཅས་ར་ལས་དང་སྐལ་བ་བཟུམ་ཅིག་མེན་སྨོ། ཏེ་ཁོ་ཐུན་ཅིག་བཏང་སྦེ་བཞུགསཔ་ད་ལུ་ཏེ་ཁོ་གི་མཚམས་ཁང་གི་རྩ་བ་ལུ་ཏེ་མི་གསུམ་འབད་མི་ཅིག་ཏེ་བློ་རྐྱབ་མས་ཟེར་མས། ཏེ་དེ་ཁར་ཡར་བོད་ལུ་མུ་གེ་ཐོན་ཏེ་ཏེ་བོད་ལུ་མུ་གེ་ཐོན་ཏེ་གི་སྦེ་ཏེ་གཅིག་གིས་སླབ་མས་ཟེར་མས་སྨོ། ད་ཨ་ནི་བཟུམ་མའི་གི་མུ་གེ་ཐོན་མི་གི་དུས་ཚོད་ཅིག་ནང་ལུ་འབད་ལོ། ད་རེས་ཨ་ནེམ་ཅིག་ཁར་འབདན་ཏེ་དཀརཔོ་ཅིག་གི་ཨ་ཀོ་ཅིག་རྙེད། ལོ་མི་གི་ཚོདམ་ཅིག་བཀོལ། དེ་ནང་ལུ་ཟོས་ཏེ་ཙ་ཙ་ཅིག་བླུག་སྦེ་རྐྱབ་ནི་ཡོད་པ་ཅིན་འབདན་དགའ་ནི་མས་ཟེརཝ་ད་ལུ་ཏེ་ཆ་རོགས་ཅིག་གིས་སླབ་མས་ལོ། སྐྱེས་ཕོ་རྒྱས་མེནམ་བཟུམ་མས། སྐྱེས་ཕོ་རྒྱས་ཀྱིས་རྨི་ལམ་བཏབ་ནི་མི་འོང་། རྨི་ལམ་བཏབ་པ་ཅིན་དེ་བ་ངན་པས། ཡང་ན་རྒྱ་ནག་རྒྱལཔོ་བཟུམ་ཡང་ན་ཏེ་བོད་ཀྱི་ཆོས་རྒྱལ་མེས་དབོན་རྣམ་གསུམ་བཟུམ་སྦེ་ཏེ་ད་ཨ་ནི་སྦེ་དབང་ཚུགསཔ་ཅིག་ལུ་རྨི་ལམ་བཏབ་དགོ་ཟེར། ད་ཨ་ནི་སྦེ་སླབ་ད་གཅིག་གིས་སླབ་མས་ལོ། དེ་ནང་ལས་རྒས་ཤོས་ཅིག་འདུག་ལོ། རྒས་ཤོས་ཅིག་ད་མ་པ་ཨིན་ནི་འདི་ཨིན་མས། ཨིན་རུང་ཏེ་ཁྱེད་ཀྱིས་འདི་ག་ཡ་ར་ཏེ་དེ་ཚུ་ཏེ་ཨ་ལུ་གི་རྨི་ལམ་མས། རྨི་ལམ་བཏབ་ར་བཏབ་པ་ཅིན་ཏེ་ད་རེས་ནངས་པ་ཏེ་ང་བཅས་ར་འཇིག་རྟེན་ནང་ལུ་བྱོན་པ་བསྐྱོན་མི་གི་སངས་རྒྱས་ཏེ་ད་དབང་ཕྱུག་མི་ལ་རས་པ་ཟེར་མི་ཅིག་ཏེ་ཕར་ལ་ཕྱི་གངས་ཀྱི་ར་བ་ལུ་ཏེ་འཚོ་བ་བཅུད་ལེན་ལུ་བརྟེན། ཏེ་ད་ཕར་ཚུར་བྱོནམ་ད་ཏེ་ད་ནམ་མཁའ་ལས་ཕར་འཕུར་བྱོན། ད་ཨ་ནི་སྦེ་ཚེ་གཅིག་ལུས་གཅིག་ལུ་སངས་རྒྱས་པའི་གི་ཏེ་གང་ཟག་ཨ་ནི་སྦེ་འདུག། ཨ་ནི་གི་ཞབས་སར་བཅར་ཏེ་གི་སྦེ་ཏེ་ང་བཅས་ར་ཏེ་ད་ཚེ་གཅིག་ལུས་གཅིག་ལུ་སངས་རྒྱས་པའི་གི་ཆོས་གདམས་ངག་ཞུ་ཚུགས་པ་ཅིན་འབདན་ད་ཨ་ནི་ཨིན་མས་མེན་ན་ཟེརཝ་ད་ལུ་ད་ཨ་ནི་རྗེ་བཙུན་མི་ལ་རས་པ་ཟེར་མི་གི་མཚན་འདི་གོཝ་ཅིག་དེ་ལས་ཏེ་གནམ་མེད་ས་མེད་ཀྱི་ཏེ་སེམས་འགྱུར་དད་པ་དཔག་ཏུ་མེད་པ་སྐྱེས། ད་ཨ་ནཱ་ལས་ཏེ་ཁོང་མི་གསུམ་འདི་གི་གྲས་ལས་ཏེ་མི་གཅིག་ཨ་ནི་རྒས་ཤོས་འདི་ཨ་ནི་སྦེ་བཞུགས་ཡི་ཟེར་སླབ་མི་འདི་ཡར་འབོ། ཏེ་ཁྱོད་ལུ་ད་ཁྱོད་ང་ཏེ་ད་བླམ་འདི་ག་ཏེ་བཞུགས་རུང་ཨ་ནཱ་ལུ་ཁྱོད་ཀྱིས་བསྐྱལ་གནང་། ཁྱོད་ལུ་མ་བཏུབ་བཏུབ་སྦེ་ང་གིས་ཕུལ་འོང་། ཁྱོད་ཁྱོད་ར་གི་མནོ་བསམ་བ་ལྷག་སྦེ་ང་གིས་དེམ་འབད་འོང་ཟེར། ཏེ་ད་དེ་ནང་ལུ་ཏི་རུ་ག་ཅི་དགོ་རུང་ང་གིས་དེམ་འབད་གེ་ཟེར། ཏེ་དེམ་འབད་འབད་ཞིནམ་ལས་ཏེ་མི་འདི་གིས་ཏེ་ལམ་ཁོ་གིས་སྟོན་ནི་སྦེ་ཁ་བཟེད། ད་ཨ་ནཱ་ལས་སྦེ་ཏེ་མི་འདི་གིས་ཁྱིད་དེ་ཕར་རྗེ་བཙུན་མི་ལ་རས་པའི་གི་ཞབས་སར་མ་ལྷོདཔ་ཅིག་ལས་མི་འདི་གིས་འགྱོ་མ་བཏུབ་པས། ཡུདཔ་ཅིག་ལས་ཁོ་ན་གཟེར་བཏབ་སྟེ་མགུ་ན་འོང་མས་ལོ་མཇུག་ན་འོང་མས་ལོ་ཟེར། ད་ཨ་ནཱ་ལས་ཡུདཔ་ཅིག་ལས་ཏེ་ཁོ་ར་སྦེ་བྱོན་པའི་ལོ་རྒྱུས་ཡོད་ལགས། ད་ཨ་ནི་སྦེ་ཏེ་ད་ཆོས་རྗེ་དྭགས་པོ་ལྷ་རྗེ་འདི་ང་བཅས་ཀྱི་ཏེ་བཀའ་བརྒྱུད་ཀྱི་བསྟན་པའི་བདག་པོ་སྦེ་བྱོན་དགོ་མི་འདི་ཏེ་དགུང་ལོ་42ལུ་ཏེ་རྗེ་བཙུན་མི་ལ་རས་པའི་གི་ཞབས་ས་ལུ་བཅར་ཡི་ལོ་རྒྱུས་མས། ད་ཨ་ནི་སྦེ་ཏེ་ཡར་རྗེ་བཙུན་མི་ལ་རས་པའི་གི་ཞབས་ས་ལུ་ཏེ་བཅར་ནི་སྦེ་འབད་དགོ་ལས་ཏེ་རྗེ་བཙུན་མི་ལ་རས་པ་ཏེ་དེ་གོ་ལས་ཏེ་ཡུདཔ་ཅིག་ཟླཝ་གཅིག་དེ་ཅིག་གི་ཧེ་མ་ལས་དེ་ལས་ཏེ་ད་ཅི་ལོ་ང་ཕ་གི་ཁ་ལུ་བུ་སྐྱེས་ཟེར། སངས་རྒྱས་ཀྱི་བསྟན་པ་ལུ་བྱ་བ་བྱས་ཟེར། ད་ངེ་གི་བུ་དབུས་པ་སྟོན་པ་འདི་འོང་དོ་ཟེར། ད་ཨ་ནི་སྦེ་ཏེ་རྗེ་བཙུན་གྱིས་མངོན་ཤེས་མཁྱེན་ཏེ་གི་སྦེ་ཏེ་ཁྲི་ཁྲི་ར་རྗེ་བཙུན་ཆོས་ཐུན་གསུང་འཕྲོ་ར་ཁྲི་ཁྲི་ར་ཏེ་མཉམ་པར་བཞག། ད་ཨ་ནི་སྦེ་ཝའི་ཏེ་ག་ཅི་ཟེར་མི་འདི་ར་མཛདཔ་སྨོ་ཟེར་སློབ་མ་འདི་ཚུ་གིས་ཞུཝ་ད་ད་ཁོ་ལུ་ད་རེས་དཀའ་ངལ་ཅིག་ཐོན་ཏེ་ཨ་ནི་སྦེ་འབདཝ་མས་བྱིན་གྱིས་བརླབས་པས་ཟེར། ད་ཨ་ནི་ཡར་ལུ་དེ་ལས་ཏེ་རྗེ་བཙུན་མི་ལ་གིས་ད་ཨ་ནི་སྐྱེས་བུ་འདི་ཏེ་ད་ནང་ནམ་ལྷོད་པའི་ཚེ་དྭངས་མ་གདན་དྭངས་མ་བསྟེན་མི་འདི་གིས་ཏེ་ཚེ་འདི་ལུ་འཁོར་བ་ལས་གྲོལ་ནི་ཨིན་མས་ཟེར། ད་ཨ་ནི་སྦེ་གསུངས་གསུངསམ་ཨིན་པས། ད་ཨ་ནི་སྦེ་འབད་ཏེ་དེ་ལས་ཏེ་ཆོས་རྗེ་དེ་བ་དྭགས་པོ་ད་བསོད་ནམས་རིན་ཆེན་སྨོ་ལགས། ཏེ་ལྷ་རྗེ་བསོད་ནམས་རིན་ཆེན་ཏེ་མར་ལས་ཏེ་དྲི་ངན་རྐྱབ་ཅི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 ་འགྱོ། ད་ཨ་ནི་ལས་འབད་ཏེ་ཡར་ཏེ་དེ་ཚེ་ཨ་ནི་ཡར་ཆོས་གསུང་མི་གི་སློབ་མ་ཅིག་ཨ་ནེམ་ཅིག་ཡོདཔ་མས། ད་ཨ་ནི་གི་ནང་སྡོད་ས་ལྷོད། ད་ཨ་ནི་སྡོད་ས་ལྷོད་ཏེ་ཨ་ནེམ་འདི་གིས་ཁྱོད་ག་ཏེ་ལས་འོངམ་སྨོ་ཟེར་དྲིཝ་ད་ལུ་ཏེ་ང་ཨ་ནི་སྦེ་ཏེ་ཤར་དྭགས་ལྷ་ག་ཅི་ལོ་དྭགས་པོ་གཉིས་ཀྱི་ཁ་ཐུག་ལས་འོངམ་ཨིན། ཏེ་ངེའི་མིང་བསོད་ནམས་རིན་ཆེན་ཟེར་སླབ་ཨིན། ཏེ་ང་བླམ་རྗེ་བཙུན་མི་ལ་རས་པའི་གི་མཚན་སྙན་པ་གསན་ཏེ་གིས་ཏེ་ཞལ་མཇལ་བཀའ་ཆོས་ཞུ་འོངམ་ཨིན་ཟེརཝ་ད་ལུ་ཨ་ནཱ་ལས་ཏེ་ད་ཨ་ནེམ་འདི་ཁ་སྡོད་ས་མ་ཆགས་པར་ཨ་ཁྱོད་ཏེ་ཨ་ནི་སྦེ་ཧེ་མ་ལས་བླ་མ་གིས་ང་བཅས་ལུ་ཨ་ནི་སྦེ་གསུངས་ཟེར། ཏེ་ཁྱོད་ལུ་གདན་དྭངས་མ་ག་བསྟེན་མི་འདི་འཁོར་བ་ལས་གྲོལ་ཡི་ཟེར་མས། ད་ང་ཡང་འཁོར་བ་ལས་གྲོལ་ནི་མས་ཟེར། བླ་མ་ཡང་ཨ་ནི་སྦེ་ལུང་བསྟན་ཡི་ཟེར། དེ་ལས་ཁོ་ཨ་ཙི་ཙི་ང་རྒྱལ་སྐྱེས་ཅི་འོང་མས། ཝའི་ང་ཡང་ཁོ་ར་དེམ་པ་ཅོག་ཅོག་ཅིག་འདི་མེན་མས་མནོ། ཏེ་ང་རྒྱལ་སྐྱེས་ཅི་འདི་ཏེ་ཁོ་གི་ང་རྒྱལ་འདི་མར་བཅག་པའི་གི་ཆེད་དུ་ལུ་བླ་མ་གིས་ཟླཝ་གཅིག་མཇལ་ཁ་མ་གནང་བར་བཞག་པའི་ལོ་རྒྱུས་ཡོད་ལགས། ད་ཨ་ནཱ་ལས་སྦེ་ཏེ་ཟླཝ་གཅིག་གི་རྒྱབ་ཁ་ལས་ཏེ་བླ་མ་གི་སྐུ་མདུན་བཅར་སྦེ་སྦེ་དེ་ལས་ཏེ་གསེར་རྡོག་རྡོག་ཅིག་ཏེ་ཡར་བླ་མ་གི་སྐུ་མདུན་ལུ་ཕུལ། ཏེ་ཕྱག་འཚལཝ་ད་བླ་མ་གིས་ཏེ་ད་ཁྱོད་ཀྱི་མིང་ག་ཅི་སྨོ་ཟེར་གསུངམ་ད་ལུ་ཏེ་བསོད་ནམས་རིན་ཆེན་ཟེར་ཞུ། བསོད་ནམས་རིན་ཆེན་ཟེར་སླབ་ཨིན་ལགས་ཟེར་ཞུཝ་ད་ལུ་ཏེ་བླ་མ་གིས་གསེར་རྡོག་རྡོག་འདི་ཕྱག་ལུ་བཞེས་སྦེ་ཏེ་ད་ཚེ་སྔོན་བསོད་ནམས་བསགས་ལས་བྱུང་། སེམས་ཅན་ཀུན་གྱི་རིན་པོ་ཆེ་ཟེར་ཚར་གསུམ་གསུངས་སྦེ་སྦེ་ཏེ་གསེར་འདི་ལོག་ཁོ་ར་ལུ་གནང་མི་ཟེར་མས། རྟེན་འབྲེལ་གྱི་ཆེ་བ་ཨིན། ཁྱོད་ཀྱིས་ནཱ་ཚར་གཅིག་བསྐྱལ་ཡི། དེ་འབདཝ་ད་ང་ལུ་གསེར་གྱི་དགོས་པ་མེད་ཟེར། ད་ཨ་ནཱ་ལས་སྦེ་ཏེ་ལོ་གཉིས་ཟེར་མི་འདི་ཏེ་རྗེ་བཙུན་མི་ལ་རས་པའི་གི་ཞབས་ས་ལུ་ཏེ་མ་པ་ལས་ར་ཏེ་འགྱུར་བ་མེད་པར་བཞུགས་ཏེ་གི་སྦེ་ཏེ་ད་རྗེ་བཙུན་མི་ལ་རས་པའི་གི་ཐུགས་ལུ་ཡོད་པའི་གི་གདམས་ངག་ཆ་མཉམ་ར་བུམ་པ་གང་བྱོའི་གི་ཚུལ་དུ་བཞེས། ད་ཨ་ནཱ་ལས་སྦེ་ཏེ་དེ་ལས་ལོ་གཉིས་ཀྱི་རྒྱབ་ལས་དེ་ལས་ཏེ་བླ་མའི་གི་ཞབས་ས་ལུ་དགོངསམ་ཞུ། ཏེ་ད་ཨ་ནི་སྦེ་འགྱོ་དགོ་པས་ཟེརཝ་ད་ད་ཨ་ནི་ལུ་སོང་ཟེར་བླ་མ་གིས་གནས་འདི་ཚུ་ཡང་ལུང་བསྟན། ད་ཨ་ནི་ལས་ལོ་12ཀྱི་རྒྱབ་ཁ་ལས་ཏེ་ད་ཁྱོད་ལུ་ཏེ་ད་སྔར་དང་མ་འདྲ་བའི་གི་རྟོགས་པ་ཁྱད་པར་ཅན་ཅིག་སྐྱེ་འོང་ཟེར། ཨ་ནི་གི་ཚེ་ན་ལུ་ཏེ་ཕ་གི་ང་ལུ་ཡང་ཏེ་ད་ལྟ་དང་མ་འདྲ་བའི་སངས་རྒྱས་དངོས་ཀྱི་འདུ་ཤེས་ཅིག་ཨ་ནི་གི་ཚུ་བྱུང་ཟེར། ཏེ་ཡར་ལས་མར་ཏེ་བླ་མ་གིས་ཏེ་ད་ཞབས་སྐྱེལ་བྱོན། ཁོ་གིས་ཏེ་ཞབས་སྐྱེལ་བྱོན་ཏེ་མར་ལུངམ་ཅིག་གི་མདོ་ལུ་ལྷོདཔ་ད་ལུ་ད་ཨ་ནཱ་ལས་ཏེ་ད་ཁྱོད་སོང་། ད་ཨ་ནི་སྦེ་འབད། ཏེ་ཚེ་འདི་འཇིག་རྟེན་ཆོས་བརྒྱད་ཀྱི་དབང་དུ་མ་སོང་ཟེར། གྲོགས་ངན་པའི་གི་ཁ་ལུ་མ་ཤོར་ཟེར་ལེ་ཤ་གསུངས་ནི་ཡོད་ལགས་གདམས་ངག། ད་ཨ་ནི་སྦེ་འབད་དགོ་ཟེར་ཏེ་ཆ་མཉམ་ར་གནང་སྦེ་སྦེ་ཏེ་གདམས་ངག་ཅིག་ཡོད་ཟེར་ལྷག་འགྱོ། ད་ཏེ་ད་རེས་ཕྱི་མ་ཕངས་མེད་ཏེ་ལོག་ཤུལ་ཤུལ་ལས་ཁྱོད་ར་ག་དེམ་ཅིག་སྦེ་ཏེ་དུས་ཚོད་ཡོད་པ་ཅིན་ཏེ་ད་ཤོག་ཨ་ནི་བ་གནང་གེ་ཟེར་ཏེ་ཚར་གཅིག་ཕར་བཏང་ད་ནུག་ལགས། བཏང་སྦེ་སྦེ་ད་རུང་ཡུདཔ་ཅིག་ཁར་སྐད་རྐྱབ་གོ་དེས་ཟེར་མས། ད་ཨ་ནི་གོ་ལྷ་རྗེ་སྟོན་པ་ཟེར་གསུངས་མས། ཏེ་ད་ལྷ་རྗེ་སྟོན་པ་ཟེར་སྟོན་པ་ཟེར་མི་འདི་ཁོ་དགེ་བཤེས་སྦེ། ཏེ་ལྷ་རྗེ་ཟེར་མི་འདི་ཏེ་དྲུང་འཚོ་འབད་ནི་འདི་གིས་ཁོ་ལུ་ལྷ་རྗེ་སྟོན་པ་ཟེར་གསུངས་མས་རྗེ་བཙུན་གྱིས། ཏེ་ལྷ་རྗེ་སྟོན་པ་ལྷ་རྗེ་སྟོན་པ་ཚུར་ཤོག་ཟེར་གསུངས་དེས་ཟེར་མས། ཏེ་ད་རུང་ཕར་ལོག་སོང་འབདཝ་ད་ལུ་ཏེ་ད་ཡ་ད་གདམས་ངག་འདི་ཏེ་ལྷག་འགྱོ་འདི་ཕངས་ནི་ཕངས་མས། ཕངས་རུང་ཁྱོད་ལུ་མ་བྱིན་པ་ཅིན་ག་ལུ་བྱིན་ནི། ཏེ་ད་ཁྱོད་བ་ལྷག་པའི་གི་སློབ་མ་མེད། ད་ཁྱོད་ལུ་ར་བྱིན་དགོ་པས་ཟེར། ཝའི་ད་གདམས་ངག་ག་དེམ་ཅིག་ཡོདཔ་ཨིན་ན་མནོ། དེ་ལས་ཏེ་ཁོ་ར་ས་ས་འདི་སྡོད་ད་ཏེ་རྒྱབ་སྒོ་སྦེ་ཨ་བུ་འདི་ཤུགས་བཏོན་མས་ཟེར་མས། ཏེ་དེ་གུ་ལས་རྗེ་བཙུན་མི་ལ་རས་པའི་གི་ཨ་བུ་འདི་ཏེ་ཨ་ནི་སྐོམ་ཏེ་བཟུམ་ཐལ་སྒོམ་རྐྱབ་སྟེ་གིས་གདམས་ངག་ལག་འཇུ་འདི་ཨ་ནི་ཨིན་ཟེར། ཕ་གི་ང་གིས་ཨ་བུ་ཨ་ནི་ཅིག་ཐལ་ཐལ་ནང་འཁོད་ལུ་དཀའཝ་སྤྱད་དེ་གིས་སྦེ་སྙིང་རུས་བསྐྱེད་དེ་སྒོམ་པ་ལས་བརྟེན་ཏེ་གིས་སྦེ་ཏེ་ད་ཚེ་གཅིག་ལུས་གཅིག་ལུ་རྡོ་རྗེ་འཆང་གི་གོ་འཕང་ཏེ་ཐོབ་ནི་གི་རྒྱུ་འགྲུབ་ཚུགས་མི་འདི་ཨ་ནི་ཨིན་ཟེར། ཁྱོད་ར་ཡང་ཨ་ནི་སྦེ་འབད་དགོ་པ་ཅིན་ཨ་ནི་བཟུམ་མའི་གི་སྙིང་རུས་བསྐྱེད་དགོ་ཟེར། ཏེ་ད་གདམས་ངག་འདི་ཐ་མ་འདི་ཨ་ནི་གནང་སྦེ་ཏེ་བཏང་། ད་ཨ་ནཱ་ལས་སྦེ་ཕར་ཏེ་ད་བྱོན། ཏེ་ཤར་དྭགས་ལྷ་སྒམ་པོ་ལུ་ཏེ་ད་ཧེ་མ་ཨ་ཙི་ཅིག་འགྲོ་དོན་བསྐྱངས། ཏེ་དེ་ལས་སྒོམ་སྒྲུབ་རེ་གནང་བཞུགས། དེ་ལས་ལོ་12དེ་ཅིག་ད་མཚམས་འཛུལ་ནི་སྦེ། ཏེ་ལོ་12ཀྱི་རྒྱབ་ཁ་ལས་རྟོགས་པ་ཁྱད་པར་ཅན་ཅིག་སྐྱེ་འོང་ཟེར་བླ་མ་གིས་ལུང་བསྟན། ད་ལོ་12ང་ད་མཚམས་བཅད་ད་ནི་མནོ། ཏེ་འབདཝ་ད་ལུ་ཏེ་མཁའ་འགྲོ་མ་གིས་ལུང་བསྟན་འདི་12འདའ་བྱར་བྱས་པ་ཡི། 12བསྟན་པ་སྤེལ་ན་དགའ་ཟེར་ལུང་བསྟན། ད་ཨ་ནཱ་ལས་ཏེ་ཤར་དྭགས་ལྷ་སྒམ་པོའི་རི་འདི་གུ་ལུ་ཏེ་གདན་ས་བཅགས་ཏེ་གིས་སྦེ། ད་ཨ་ནཱ་ལས་སྦེ་རིམ་པ་བཞིན་དུ་ད་ང་བཅས་ར་བདེ་གཤེགས་ཕག་མོ་གྲུ་པ་ཀརྨ་དུས་གསུམ་མཁྱེན་པ་ཁམས་པ་མི་གསུམ་ལ་སོགས་པ་ཏེ་རིམ་པ་བཞིན་དུ་སྦེ་ཏེ་ད་ང་བཅས་ཀྱི་བཀའ་བརྒྱུད་འདི་ཆ་མཉམ་ད་ཨ་ནཱ་ལས་ཏེ་དར་ཏེ་འོང་ནི་གི་ཏེ་ང་བཅས་ར་ཏེ་ཆོས་རྗེ་དྭགས་པོ་རིན་པོ་ཆེ་ལུ་ཏེ་ད་མཉམ་མེད་སྒམ་པོ་བཀའ་བརྒྱུད་ཀུན་གྱི་གཙུག་རྒྱན་མཉམ་མེད་སྒམ་པོ་པ་ཟེར་ཞུ་མི་འདི་ཨ་ནི་མས་ལགས། ད་ཨ་ནི་ཏེ་ང་བཅས་ར་ཏེ་ད་ང་བཅས་ཀྱི་ག་ཅི་ལོ་བྱམས་མགོན་ངག་དབང་རྣམ་རྒྱལ་གྱི་ཏེ་སྐུ་གོང་མ་ཨིན་ཟེར་ཞུ་ནི། ད་ཨ་ནི་ད་ཁོ་གི་ཏེ་ད་མཁའ་འགྲོ་གི་ལུང་བསྟན་ཏེ་ད་ག་ཅི་ལོ་ཆོས་དང་མན་ངག་ཐམས་ཅད་ཆ་མཉམ་ཏེ་རྗེ་བཙུན་མི་ལ་རས་པའི་གི་ཞབས་ས་ལས་སྨོ། ཏེ་གསན། ཏེ་ད་བརྒྱུད་པའི་གི་གསོལ་ཁ་ཟེར་མི་ཏེ་རྗེ་བཙུན་མི་ལ་རུ་ཏེ་ཐུགས་སྲས་ཉི་མ་ལྟ་བུ་དང་ཟླ་བ་ལྟ་བུ་ཟེརཝ་ད་ལུ་ཏེ་ཉི་མ་ལྟ་བུ་འདི་ཆོས་རྗེ་དྭགས་པོ་ལྷ་རྗེ། ཟླ་བ་ལྟ་བུ་འདི་ཏེ་ང་བཅས་ར་རས་ཆུང་རྡོ་རྗེ་གྲགས་པ་ཨིན། ཏེ་དེ་གི་ནང་ལས་ཏེ་རྗེ་བཙུན་མི་ལ་རས་པ་གིས་ད་མ་འོངས་པ་ན་ངེ་གི་བསྟན་པ་འདི་བཀའ་བརྒྱུད་ཀྱི་བསྟན་པ་འདི་ཏེ་མི་ཡི་གི་ནང་ལས་བུ་དབུས་པ་སྟོན་པ་འདི་དང་ཏེ་མི་མ་ཡིན་གྱི་ནང་ལས་ཏེ་བཀྲ་ཤིས་ཚེ་རིང་མ་གིས་སྤེལ་ནི་ཨིན་མས་ཟེར། ཏེ་བསྟན་པའི་གི་བདག་པོ་འདི་ཁོང་གཉིས་སྦེ་ལུང་བསྟན། ད་ཨ་ནི་སྦེ་ཏེ་ཆོས་དང་གདམས་ངག་ཆ་མཉམ་ར་རྫོགས། ཏེ་ད་ཞུ་ཞིནམ་ལས་ཏེ་ཁོ་ར་ད་ཤིང་རྟའི་རི་བོ་ཤིང་རྟའི་རི་བོ་ཟེར་མི་ཤར་དྭགས་ལྷ་སྒམ་པོ་ཨིན་མས། ད་ཨ་ནཱ་ལུ་བྱོན་ཏེ་གིས་སྦེ་གདན་ས་བཏབ། ཏེ་ད་གདན་ས་ད་ཅི་ཞུ་དོ་བཟུམ་སྦེ་ཏེ་ལོ་12ཅིག་ངོ་མ་འདི་ཏེ་ལོ་12སྐུ་མཚམས་བཅད་ནི་སྦེ་ཨིན་པས། དེ་འབདཝ་ད་ལུ་ཏེ་མཁའ་འགྲོ་གི་ལུང་བསྟན་འདི་གིས་སྦེ་ཏེ་12འདའ་བྱར་བྱས་པ་ཡི། 12བསྟན་པ་སྤེལ་ན་དགའ་ཟེར་ཏེ་ལུང་བསྟན་འདི་གིས་སྦེ་ད་ཨ་ནཱ་ལུ་ཏེ་ལུང་བསྟན་བྱུང་། ཏེ་དེ་ནང་ལུ་གདུལ་བྱ་གི་ཚོགས་པ་འདི་ཚུ་བསྐྱངས། སྐལ་ལྡན་དཔག་ཏུ་མེད་པ་ལུ་ཏེ་ང་བཅས་ར་བཀའ་ཕྱག་ཆུ་བོ་གཉིས་འདུས་ཀྱི་ལམ་སྲོལ་ཟེར་ཏེ་ད་ཇོ་བོ་བཀའ་གདམས་པ་ལས་མར་བརྒྱུད་པའི་གི་ཏེ་བཀའ་གདམས་ཀྱི་ཕྱག་སྲོལ་དང་ཏེ་དེ་ལས་ཕྱག་རྒྱ་ཆེན་པོ་རྗེ་བཙུན་མི་ལ་རས་པ་ཡར་ལས་མར་ཏི་ལི་ནཱ་རོ་མར་པ་མི་ལ་ཏེ་མི་ལ་རས་པ་རྩ་བའི་བླ་མ་མི་ལ་རས་པའི་ཞབས་ས་ལས་ཞུ་ཡི་ཏེ་ཕྱག་རྒྱ་ཆེན་པོའི་གི་ལམ་སྲོལ་གཉིས་གཅིག་ཁར་སྦེ་ཏེ་ལྟོ་སྦྱར་ཏེ་གིས་སྦེ་ཏེ་ཨ་ནི་སྦེ་བཤད། དེ་ལས་ཏེ་བཟུང་སྟེ་ཏེ་ང་བཅས་ར་དཔལ་ལྡན་དྭགས་པོ་བཀའ་བརྒྱུད་ཟེར་མི་འདི་ཏེ་ཨ་ནི་ལས་ཡོངས་སུ་གྲགས་ཏེ་གིས་འོངམ་ཨིན་ཟེར་མས། དྭགས་པོ་བཀའ་བརྒྱུད་ཟེར་རིང་ལུགས་མཚུངས་ཟླ་མེད་པ་ཏེ་ད་བོད་གངས་རི་གི་ལྗོངས་ནང་ལུ་ཏེ་སྤེལ་ཚུགས་མི་འདི་ཏེ་ད་ང་བཅས་ར་ཆོས་རྗེ་དྭགས་པོ་ལྷ་རྗེ་གི་སྐུ་དང་གྲིབ་མ་ཨིན། ཏེ་ད་རེས་ནངས་པ་བཀའ་བརྒྱུད་ག་དེམ་ཅིག་ཡོད་རུང་ཡོད་ཆ་མཉམ་ར་ཏེ་ཆོས་རྗེ་དྭགས་པོ་ལྷ་རྗེ་ལས་ཏེ་མར་བརྒྱུད་བརྒྱུདཔ་ཙང་ཙ་ར་འབད་ནི་འདི་གིས་ཏེ་བཀའ་བརྒྱུད་ཀུན་གྱི་གཙུག་རྒྱན་འདི་མཉམ་མེད་སྒམ་པོ་པ་ད་ཨིན་ཟེར་ཞུ་ནི། ད་ཁོང་གིས་ཏེ་དགུང་ལོ་75ཏེ་ཨ་ནི་སྦེ་ཏེ་འགྲོ་བའི་དོན་ལུ་བཞུགས། ཏེ་མཐར་ཏེ་ད་ཆུ་མོ་བྱ་ཡི་ཟླ་དྲུག་15ཉིན་ཟེར་ཁོ་ར་ཕར་ཏེ་ད་རྣམ་ཐར་གསོལ་འདེབས་ནང་ར་ཡོདཔ་སྨོ། ཏེ་ཟླཝ་དྲུག་པའི་གི་ཚེས་15ལུ་དེ་ལས་ཏེ་དགོངས་པ་ཆོས་ཀྱི་དབྱིངས་སུ་ཏེ་གཤེགས་པའི་གི་ཏེ་ལོ་རྒྱུས་ཨ་ནི་སྦེ་ཡོད། ད་ཨ་ནི་འབདཝ་ད་ལུ་ང་བཅས་ར་ཆོས་རྗེ་དྭགས་པོ་ལྷ་རྗེ་ཏེ་ད་བསོད་ནམས་རིན་ཆེན་ཏེ་ང་བཅས་ར་གི་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཏེ་སྐུ་གོང་མ་ཨིན་མས་ཟེར་ཞུ་ནི། ད་ཨ་ནི་གི་རྗེས་སུ་ལུ་དེ་ལས་ཏེ་འགྲོ་དོན་ག་ཏེ་བྱོན་ག་ཟེར། ཏེ་ད་དེ་གི་རྗེས་སུ་ལུ་ཏེ་སློབ་མ་བསམ་གྱིས་མི་ཁྱབ་པ་ཨིན་པས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཆོས་རྗེ་དྭགས་པོ་ལྷ་རྗེ་ལུ་ཏེ་སློབ་མ་བསམ་གྱིས་མི་ཁྱབ་པ་ཅིག་ཏེ་བྱོན་མི་གི་ནང་ལས་ད་ང་བཅས་ར་ནཱ་དཔལ་ལྡན་འབྲུག་པའི་གི་ཏེ་བརྒྱུད་པ་གི་ལུགས་ལྟར་དུ་སྦེ་ཡར་ད་འདེགས་འགྱོ་བ་ཅིན་ཏེ་ད་བདེ་གཤེགས་ཕག་མོ་གྲུ་པ། བདེ་གཤེགས་ཁམས་པ་རྡོར་རྒྱལ། ཁམས་པ་རྡོ་རྗེ་རྒྱལ་མཚན། ཏེ་ཕག་མོ་གྲུ་པ་ཟེར་སླབ་དགོ་མི་འདི་ལོག་ཤུལ་ཤུལ་ཁོ་ཡང་ཏེ་ཕག་མོ་གྲུ་ཡི་ནགས་ཟེར་མི་ནང་ལུ་གདན་ས་བཏབ། དེ་ནང་ལུ་སློབ་མ་བསྐྱངས་ཏེ་བཞུགསཔ་ལས་བརྟེན་ཏེ་གནས་ཀྱི་མིང་འདི་ཏེ་ང་བཅས་ར་བླ་མ་ལུ་གྲགས་ཏེ་གི་ཕག་གྲུ་ཟེར་འགྱོ་འགྱོཝ་མས་སྨོ། དཔེར་ན་ལུ་ཆོས་རྗེ་དྭགས་པོ་ལྷ་རྗེ་ཟེར་སླབ་དགོ་མི་འདི་ཏེ་ད་ཤར་དྭགས་ལྷ་སྒམ་པོ་ལུ་གདན་ས་བཏབ། ཏེ་སློབ་མ་བསྐྱངས་ཏེ་བཞུགསཔ་ད་ལུ་ཏེ་ད་དྭགས་ལྷ་སྒམ་པོ་གི་ཏེ་མཚན་འདི་ཏེ་ཕར་བླ་མ་གུ་ཐོགས་ཏེ་གི་དྭགས་པོ་ལྷ་རྗེ་ཟེར། ད་ཨ་ནི་སྦེ་འགྱོ་མི་འདི་ཨ་ནི་ས་གནས་ཀྱི་མིང་ལས་བརྟེན་ཏེ་ང་བཅས་ར་དྭགས་པོ་བཀའ་བརྒྱུད་ཟེར་མི་འདི་ས་གནས་ཀྱི་མིང་དང་ཆོས་ལུགས་ཀྱི་མིང་ཏེ་གཅིག་ཁར་འདྲེས་འོང་སྟེ་གི་ཨ་ནི་ཨིན་ཟེར་ཞུ་ནི། དེ་བཟུམ་སྦེ་ད་ལྟོ་ཨ་ནི་ཆོས་རྗེ་དྭགས་པོ་ལྷ་རྗེ་གིས་བཞེངས་མི་དབུ་ཞྭ་དར་ཞྭ་ཟེར་མི་འདི་ཡང་ཤར་དྭགས་ལྷ་སྒམ་པོ་གི་རི་འདི་གི་དཔེ་བལྟ་སྟེ་གི་སྦེ་ཏེ་དེ་སྦེ་བཟོ་བཟོཝ་ཨིན་ཟེར་ཨ་ནི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་ད་ཏེ་ག་ཅི་ལོ། ཆོས་རྗེ་དྭགས་པོ་ལྷ་རྗེ་ལུ་སློབ་མ་བསམ་གྱིས་མི་ཁྱབ་པ་བྱོན་མི་ནང་ལས་གཙོ་བོ་ཏེ་ད་རྗེ་ཕག་མོ་གྲུ་པ་ཕག་གྲུ་རྡོ་རྗེ་རྒྱལ་པོ་སྨོ། དེ་བཟུམ་སྦེ་ང་བཅས་ར་དཔལ་ལྡན་དུས་གསུམ་མཁྱེན་པ་ཀརྨ་པ་ཏེ་སྐུ་ཕྲེང་དང་པོ། དེ་ལས་བླ་མ་ཞང་ཚལ་པ་བརྩོན་འགྲུས་གྲགས་པ་ཟེར་མི་འདི་ད་ང་བཅས་ར་ཚལ་པ་བཀའ་བརྒྱུད་ཀྱི་ད་ཨ་ནི་མས། དེ་ལས་འབའ་རོམ་དར་མ་དབང་ཕྱུག་ཟེར་མི་འདི། ད་ཨ་ནི་ཁོང་བཞི་ལས་ད་ཁོང་བཞི་ཆ་ར་ཏེ་ཡར་ག་ཅི་ལོ། ཆོས་རྗེ་དྭགས་པོ་ལྷ་རྗེ་གི་སློབ་མ་ཨིན་མས། སློབ་མའི་གི་ནང་ལས་གཙོ་བོ། ད་ཨ་ནི་ཁོང་བཞི་ལས་ཏེ་ད་གྱེས་མི་འདི་ལུ་ཏེ་རྗེ་ཕག་མོ་གྲུ་པ་ལས་ཏེ་ད་མར་སློབ་མ་འདི་ཚུ་ལུ་མར་གྱེས་འོངམ་ད་ལུ་ཏེ་ཕག་གྲུ་བཀའ་བརྒྱུད་ཟེར། དཔལ་ལྡན་དུས་གསུམ་མཁྱེན་པ་ལས་ཀརྨ་བཀའ་བརྒྱུད་ཟེར། ཏེ་བླ་མ་ཞང་ཚལ་པ་བརྩོན་འགྲུས་གྲགས་པ་ལས་ཚལ་པ་བཀའ་བརྒྱུད་ཟེར། འབའ་རོམ་དར་མ་དབང་ཕྱུག་ལས་དེ་ལས་འབའ་རོམ་བཀའ་བརྒྱུད་ཟེར། བཀའ་བརྒྱུད་ཆེ་བ་བཞི། ད་ཨ་ནི་ལས་མར་རིམ་པ་བཞིན་དུ་སྦེ་འོང་ཞིནམ་ལས་ཏེ་རྗེ་ཕག་ད་དེ་ཚུ་ཕར་ང་བཅས་ར་ནཱ་ལེནྡྲ་ཡི་མཁན་པོ་པདྨ་བསྟན་འཛིན་གྱིས་ཏེ་ད་ལྟོ་ལྷོ་ཡུལ་ཆོས་འབྱུང་བློ་གསར་རྣ་བའི་རྒྱན་དེ་ང་བཅས་སྐྱབས་རྗེ་དགེ་འདུན་རིན་ཆེན་གྱིས་མཛད་མཛདཔ་ཨིན། ད་ཨ་ནཱ་ལུ་ཆ་མཉམ་གོ་རིམ་སྦེ་གི་ཏེ་ལེགས་ཤོམ་སྦེ་ཏེ་དེ་ད་ལུ་ཁ་གསལ་སྦེ་ཡོད་ཟེར་ཞུ་ནི། ད་ལྟོ་ནཱ་མདོར་བསྡུས་ཙམ་ཅིག་ཏེ་ཞུ་བ་ཅིན་ཏེ་ཕག་གྲུ་གི་སློབ་མ་ལེ་ཤ་ཡོད་པའི་གི་ནང་ལས་ཏེ་ད་ང་བཅས་ར་རྗེ་ཕག་མོ་གྲུ་པའི་གི་སློབ་མ་བསམ་གྱིས་མི་ཁྱབ་པ་ཅིག་ཏེ་བྱོན་མི་གི་ནང་ལས་ཏེ་ད་སྐྱོབ་པ་འཇིག་རྟེན་མགོན་པོ་ལས་ཏེ་འབྲི་གུང་བཀའ་བརྒྱུད་ཏེ་འབྲི་གུང་སྐྱོབ་པ་འཇིག་རྟེན་མགོན་པོ་ཟེར་མི་འདི་ཏེ་དཔལ་མགོན་འཕགས་པ་ཀླུ་སྒྲུབ་ཀྱི་ཏེ་སྐུ་ཡི་སྐྱེ་བ་སྦེ་བརྩིཝ་ཨིན་པས། ཏེ་ཐང་པ་བཀྲ་ཤིས་དཔལ་ཟེར་མི་འདི་ལས་ཏེ་ད་ང་བཅས་ར་སྟག་ལུང་བཀའ་བརྒྱུད། འགྲོ་མགོན་རྒྱལ་ཚ་ཁུ་དབོན་ལས་ཁྲོ་ཕུ་བཀའ་བརྒྱུད། གླིང་རས་པདྨ་རྡོ་རྗེ་ལས་ཏེ་གླིང་རས་བཀའ་བརྒྱུད། དེ་ལས་སྨར་པ་ཤེས་རབ་སེང་གེ་ལས་ཏེ་སྨར་ཚང་བཀའ་བརྒྱུད། ཡེར་པ་རིན་ཆེན་བརྩེགས་པ་ལས་ཡེར་པ་བཀའ་བརྒྱུད། སྙི་ཕུ་གྱེར་སྒོམ་ཆོས་ཀྱི་སེང་གེ་ལས་ཤུ་གསེབ་བཀའ་བརྒྱུད། དེ་ལས་ཟར་པ་ཡེ་ཤེས་སེང་གེ་དང་དེ་གི་སློབ་མ་རྒྱལ་བ་གཡའ་བཟང་པ་ལས་ཏེ་གཡའ་བཟང་བཀའ་བརྒྱུད་ཟེར། ད་ཨ་ནི་ཏེ་ད་ང་བཅས་ར་རྗེ་ཕག་མོ་གྲུ་པ་ལས་གྱེས་པའི་གི་བཀའ་བརྒྱུད་ཆུང་བ་བརྒྱད། ད་བཀའ་བརྒྱུད་ཆུང་བ་བརྒྱད་འདི་ཨ་ནི་སྦེ་བརྩིཝ་མས་ལགས། ད་ཏེ་བཀའ་བརྒྱུད་ཆེ་བཞི་ཆུང་བརྒྱད་ཀྱི་རྣམ་གཞག་བརྩི་དགོ་མི་འདི་ཏེ་ང་བཅས་ར་ཀུན་མཁྱེན་པདྨ་དཀར་པོ་གི་ཏེ་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་ཚུ་ནང་དེ་གི་ཐ་སྙད་མེད། དེ་ཕར་ཏེ་ད་ང་བཅས་ར་དཔའ་བོ་གཙུག་ལག་ཕྲེང་བ་གི་ཏེ་ཆོས་འབྱུང་ནང་ལུ་ད་ཨ་ནི་བཀའ་བརྒྱུད་ཆེ་བ་བཞི་འདི་ཏེ་ཡར་ཆོས་རྗེ་དྭགས་པོ་ལྷ་རྗེ་རང་ལས་གྱེས་པའི་རྒྱུ་མཚན་གྱིས་ཆེ་བ་ཟེར། ཏེ་ཆུང་བ་བརྒྱད་འདི་མར་སློབ་མ་ལས་གྱེས་པའི་རྒྱུ་མཚན་གྱིས་ཆུང་བ་ཟེར་བཏགས་མ་གཏོགས་ཅིག་པོ་དེ་ནང་ལུ་གདམས་ངག་གི་ཆེ་ཆུང་དང་དེ་ཚུ་གི་ཏེ་ལྟ་བ་སྒོམ་པ་སྤྱོད་པ་གི་མཐོ་དམན་ལས་བརྟེན་ཏེ་གིས་དེ་སྦེ་མེན་མས་ཟེར་ཞུ་ནི། ད་ཨ་ནི་སྦེ་འབད་དེ་འབདཝ་ད་ལུ་ད་ཏེ་ད་ང་བཅས་ར་བཀའ་ཕྱག་ཆུ་བོ་གཉིས་འདུས་ཀྱི་ལམ་སྲོལ་བཏོད་དེ་གིས་སྦེ་ཏེ་ད་དཔལ་ལྡན་དྭགས་པོ་བཀའ་བརྒྱུད་ཟེར་ཏེ་ཡོངས་སུ་གྲགས་པའི་གི་རིང་ལུགས་མཚུངས་ཟླ་མེད་པ་བྱུང་མི་འདི་ཏེ་ད་དེ་ལུ་དགོངས་ཏེ་གིས་སྦེ་ཏེ་པཎ་ཆེན་ནཱ་རོ་ཏ་པ་གིས་ཏེ་མ་འོངས་པ་ནང་ལུ་ཨ་ནི་སྦེ་བྱུང་ནི་ཨིན་མས་ཟེར། པཎ་ཆེན་ནཱ་རོ་ཏ་པ་གིས་ལུང་ག་དེ་སྦེ་བསྟན་ནུག་ཟེར་བ་ཅིན་སེང་གེ་ཁྱུང་གི་ཕྲུ་གུ་བཞིན། སློབ་མ་ལས་ཀྱང་ཡང་སློབ་བཟང་ཟེར་སྨོ། ད་དེ་བཟུམ་སྦེ་མར་པ་གིས་ཡང་རྗེ་བཙུན་མི་ལ་ལུ་ཏེ་རྨི་ལམ་ལུང་བསྟན་ཟེར་མི་ཅིག་ཡོད་ལགས། བཀའ་བཞི། མར་པའི་བཀའ་བཞི་ལུང་བསྟན་ཟེར། ཏེ་ད་མར་པ་གིས་ཏེ་ཁོང་སློབ་མ་རས་པ་ཞི་བ་འོད། ག་ཏེ་ལོ་མས། སློབ་མ་འདི་ཚུ་ལུ་ད་རྔོག་སྟོན་ཆོས་སྐུ་རྡོ་རྗེ་དོལ་གྱི་མཚུར་སྟོན་དབང་ངེ་ལ་སོགས་པ་སློབ་མ་འདི་ཚུ་ལུ་ཏེ་རྨི་ལམ་དགུ་ཞུ་ཟེར། ད་ཨ་ནི་ཏེ་མི་ལ་རས་པའི་གི་རྨི་ལམ་ནང་ལུ་ཏེ་སྦུག་ལུ་གངས་རི་ཏི་སེ་ཏེ་ཀཝ་བཞི། ཀཝ་རེ་རེ་གི་མགུ་ཏོ་ལུ་གཅིག་གུ་སྟག་གཅིག་གུ་སེང་གེ་གཅིག་གུ་ཁྱུང་། དེ་ལས་གཅིག་གུ་བྱ་རྒོད་ཨ་ནི་སྦེ་ཤར། ད་ཨ་ནི་གི་རྨི་ལམ་འདི་ཡར་ཞུཝ་ད་ལུ་ཏེ་མར་པའི་བཀའ་བཞི་གི་ལུང་བསྟན་ཟེར། ཏེ་ད་མི་ལ་རས་པའི་གི་རྨི་ལམ་དང་འཁྲིལ་འཁྲིལ་བའི་གི་ལུང་བསྟན་གནང་ནི་ཡོདཔ་ལགས། ད་ཨ་ནཱ་ལུ་ཏེ་ད་རྗེ་མར་པས་རྗེ་བཙུན་མི་ལ་གི་རྨི་ལམ་ལུང་བསྟན་ལུ་ཏེ་རྒོད་དེ་ལ་བུ་གཅིག་སྐྱེས་པ་འདི། བུ་འགྲན་གྱི་དོ་མེད་ཅིག་བྱུང་ཡི་རྟགས། བྱ་ཕྲན་གྱིས་ནམ་མཁའ་གང་བ་འདི། བཀའ་བརྒྱུད་ཀྱི་བསྟན་པ་དར་བ་ཡིན་ཟེར། ཏེ་ད་རྒོད་འདི་ཏེ་ག་ཏེ་ལོ་ཀ་ཐོག་ཏུ་རྒོད་པོ་ལྡིང་བ་འདི་ཏེ་ད་གུང་ཐང་གི་མི་ལ་རས་པ་ཨིན་ཟེར། ཏེ་ད་ཏེ་ཁོང་མི་གཞི་རྒོད་དང་འདྲ་བ་ཨིན་ཟེར། ཏེ་རྒོད་དེ་ལུ་བུ་གཅིག་བྱུང་བ་རྨི་ནི་འདུག་པ། ཨ་ནི་རྒོད་དེ་ལུ་བུ་གཅིག་བྱུང་མི་འདི་ཏེ་ད་འགྲན་གྱི་དོ་མེད་ཟེརཝ་ད་ལུ་ཏེ་ཆོས་རྗེ་དྭགས་པོ་ལྷ་རྗེ་བྱུང་ནི་གི་ལོ་རྒྱུས་མས་པ། ཏེ་ད་ལགས་བྱ་ཕྲན་གྱིས་ནམ་མཁའ་གང་བ་འདི། བཀའ་བརྒྱུད་ཀྱི་བསྟན་པ་དར་ཡི་རྟགས་ཟེར་མི་འདི་གིས་ཏེ་ད་ཆོས་རྗེ་དྭགས་པོ་ལྷ་རྗེ་ལས་ཏེ་བཀའ་བརྒྱུད་ཆེ་བ་བཞི། དེ་ལས་འབད་ཏེ་སློབ་མ་ལས་མར་གྱེས་ཏེ་གིས་ཏེ་བཀའ་བརྒྱུད་བསྟན་པ་ལེ་ཤ་དར་ད་ལུ་ཆ་མཉམ་ད་ཐུག་ས་འདི་ཏེ་ཆོས་རྗེ་དྭགས་པོ་ལྷ་རྗེ་རང་ལུ་ཨིན་མས་པ་སྨོ། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ང་བཅས་ར་ཏེ་ཆ་མཉམ་ར་དྭགས་པོ་ལྷ་རྗེ་གི་སྐུ་དང་གྲིབ་མ་ཨིན་མས་ཟེར་ཞུ་ནི། ཏེ་རྨི་ལམ་ལུང་བསྟན་ནང་ལུ་ཏེ་ནཱ་རོ་པ་ལས་འགོ་བཙུགས་ཏེ་ཡར་ལས་མར་ལུང་བསྟན་འདི་ཚུ་དེ་སྦེ་བྱུང་། དེ་ལས་རྗེ་འདི་ལུ་བཀའ་བརྒྱུད་ཀྱི་བསྟན་པ་བླ་ནས་བླ་སྤེལ་གྱི་གཏམ་སྙན་པ་ཁྱབ་བརྡལ་དུ་འགྲོ་སྟེ་གིས་སྦེ་ཏེ་ ད་བོད་གངས་ཅན་གྱི་ལྗོངས་ནང་ལུ་བཀའ་ཕྱག་གི་ཆུ་བོ་གི་བསྟན་པ་ཨ་ནི་སྦེ་སྤེལ་ཡི་གི་ལོ་རྒྱུས་ད་ཨ་ནི་འདི་ཚུ་